གཅིག་ཁར་ལས་རིམ་བཟོ་མི་གསལ་སྒྲོན་ང་རའི་ཁ་ཐུག་ལས་སྙན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ན་གཞོན་གྱི་ལས་རིམ་ནང་དར་དཀར་ན་རྫོང་ཁག་གཙང་ཁ་རྒེད་འོག་གཡུས་བ་བི་ཐང་ལས་འབད་མི་ན་གཞོན་ཚེ་རིང་རྡོ་རྗེ་དང་གཅིག་ཁར་ཁོ་ར་སློབ་རིམ་12་མཐར་འཁྱོལ་ཚར་བའི་གི་ཤུལ་ལུ་ལོག་གཡུས་ཁར་འོང་སྟེ་སོ་ནམ་གྱི་ལཱ་ལུ་བརྩོན་མི་ལས་བརྟེན་ཕན་ཐོགས་ག་དེ་སྦེ་ར་བྱུང་ཡོདཔ་ཨིན་ན་གི་སྐོར་ལས་དྲི་བ་དྲིས་ལན་འབད་མི་འདི་གསན་གནང་། ལགས་ཚེ་རིང་ད་ཁྱོད་ཨིན་སྨོ། ད་སློབ་རིམ་12་ཚུན་ཚོད་ཏེ་ཁྱོད་དཔེ་ཆ་ལྟ་ཡི་ཟེར་སླབ་དེས་པ། ཨ་ནི་འབདཝ་ད་ལུ་སློབ་རིམ་12་འདི་ཏེ་ནམ་མཇུག་བསྡུ་སྦེ་ད་ཁྱོད་གཡུས་ཁར་གནམ་ལོ་འབད་བ་ཅིན་ནམ་ལས་ནཱ་གཡུས་ཁར་འོང་ནི་འགོ་བཙུགས་ཡི། ང་གནམ་ལོ་2004་ནང་སློབ་རིམ་12་མཇུག་བསྡུ་སྦེ་དེ་ལས་ང་ཡར་རྒྱལ་ས་ལྟེ་བ་ཐིམ་ཕུག་ལུ་ལགས་གཡོག་གི་སྐོར་ལས་ས་གོ་ལེ་ཤ་ཅིག་ནང་ར་ལུ་ལགས་འགྱོ་སྟེ་ལྟ་སྦེ་དེ་ལས་ལཱ་འཚོལ་བར་འགྱོ་ཡི་ལགས། ཏེ་ལཱ་འཚོལ་ཨ་ནི་བཟུམ་སྦེ་འབདཝ་ད་ལུ་གོ་སྐབས་འདི་ཚུ་ཐོབ་ཅི་ཟེར་ཞུ་ནི་ལགས། ཏེ་གོ་སྐབས་སྦེ་མང་ཤོས་ར་སྒེར་གྱི་ནང་ཐོབ་ནི་འདི་གིས་ལགས་ང་ལུ་ཨ་ནི་བཟུམ་སྦེ་དང་པ་ལུ་རང་ལུ་ཡོན་ཏན་དང་བསྟུན་ཏེ་སྦེ་གི་ཏི་རུ་རྐྱངམ་ཅིག་ཐོབ་ནི་འདི་གིས་ལགས། ཨ་ནི་འབད་ནི་འདི་གིས་ཨ་ནི་ཏི་རུ་འདི་ལགས་ང་བཅས་ཡར་ཐིམ་ཕུག་ལུ་སྡོདཔ་འདྲཝ་ཅིག་འབད་བ་ཅིན་ག་ཅི་ར་འབད་རུང་ར་མི་ལང་མས་ཟེར་ཞུ་ནི་ཨིན་ལགས། ཏེ་འདི་གིས་སྦེ་ང་གིས་མནོ་བསམ་བརྒྱ་ཆ་ལས་བརྒྱ་ཆ་བཏང་ཡི་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ཏེ་ང་ལུ་ལྕོགས་གྲུབ་ག་ཅི་ཡོདཔ་ཨིན་ན་ཏེ་ལྕོགས་གྲུབ་ལུ་བསྟུན་ཏེ་སྦེ་ལཱ་ང་གིས་ག་ཅི་འབད་ཚུགས་ག་མནོ་འདི་གིས་སྦེ་ཐིམ་ཕུག་ལུ་སྡོད་དེ་ལྟ་སྟེ་འབད་རུང་ར་རང་ལུ་དང་པ་ངོ་ཤེས་འདྲིས་ཤེས་མེད་ལགས། གཉིས་པ་རང་ལུ་ཉམས་མྱོང་མེད་ནི་འདི་གིས་ལཱ་ག་ཅི་ར་འབད་རུང་ལགས་མཐར་འཁྱོལ་མ་ཚུགས་ཟེར་ཞུ་ནི་ཨིན། འདི་གིས་སྦེ་ང་ནཱ་ལོག་སྟེ་ར་ང་ར་གཡུས་ཁར་འོང་ཡི་ཟེར་ཞུ་ནི་ཨིན་ལགས། ཏེ་གཡུས་ཁར་འོང་སྟེ་ལྟཝ་ད་ལུ་ཟླཝ་གཅིག་གཉིས་དེ་ཅིག་འདི་སེམས་མ་དགའ་ཟེར་ཞུ་ནི་ཨིན་ལགས། ག་ཅི་ར་འབད་རུང་ལཱ་ཅིག་འབད་རུང་ལཱ་འབད་མ་ཚུགས་འུ་སྡུག། དེ་ལས་ཕར་ཅིག་འབད་ཆ་རོགས་ཅིག་ཡར་རྒྱལ་ས་ལྟེ་བ་ལུ་ཡོད། ཝའེ་ཁྱོད་ག་ཅི་འབད་དོ། ཁྱོད་མར་གཡུས་ཁར་སྡོདཔ་ཨིན་ན། ག་ཅི་འབད་སློབ་རིམ་ཨ་ནེམ་ཅིག་ལྟ་སྦེ་ཁྱོད་ཁུངས་ཅིག་མིན་འདུག་མེན་ན། ཡར་ཤོག་ཝའེ་ཡར་ལས་མར་གཡོག་ཅིག་མ་འཚོལ་བར་ག་ཅི་འབད་སྡོདཔ་སྨོ་ཟེར་ཨ་ནི་སླབ་དེས་ལགས་ཆ་རོགས་ཚུ། ཏེ་ད་རུང་མནོ་ཡི་ལགས། མནོ་བསམ་ཅིག་གིས་ཏེ་ལྟ་སྟེ་ཨོམ་ད་ལོག་སྟེ་ཡར་རྒྱལ་ས་ལྟེ་བ་འདི་ལོག་སྟེ་ར་འགྱོ་དགོ་པས་ཟེར་མནོ་ཡི་ལགས། ཏེ་ཡར་རྒྱལ་ས་ལྟེ་བ་ལོག་སྟེ་འགྱོ་གེ་ར་མནོ་སྟེ་ལྟཝ་ད་ལུ་ད་རུང་སེམས་ཅིག་གིས་སླབ་མས་ལགས། ཝའེ་ཚེ་རིང་ཁྱོད་ཀྱིས་འདི་ལཱ་མཛད་དོ་ཟེར་མནོཝ་མས་ལགས། ཏེ་ཨ་ནི་འབད་ནི་ལོག་སྟེ་ར་ང་ནཱ་གཡུས་ཁར་ར་སྡོད་ཡི་ལགས། ང་མ་འགྱོ་ལགས་ཡར། ད་ཚེ་རིང་སྨོ་ད་ཁྱོད་ཀྱིས་ཏེ་ནཱ་གཡུས་ཁར་ལོག་སྟེ་གི་སྦེ་ཏེ་གནམ་མེད་ས་མེད་ཏེ་གནས་སྐབས་འདི་ལེགས་ཤོམ་ཡར་སོ་ནུག་སྨོ། དེ་འབདཝ་ད་ཁྱོད་ཀྱིས་ཡར་ཐིམ་ཕུག་ལུ་ཏེ་སྒེར་གྱི་ལཱ་ཟེརཝ་ད་ལུ་ག་ཅི་བཟུམ་ནང་ར་ཕྱག་ཞུ་ཡི། ཏེ་དེ་ནང་ལུ་ད་ཁྱོད་ལུ་ཐིམ་ཕུག་ཁྲོམ་ཁར་སྡོདཔ་བཟུམ་ཅིག་འབད་བ་ཅིན་གདོང་ལེན་ག་ཅི་བཟུམ་ར་བྱུང་ཡི་ཏེ་ཡར་སྡོད་པའི་རིང་ཁར་ལུ། ང་ཐིམ་ཕུག་ལུ་གནམ་ལོ་2004་ནང་ལས་སློབ་རིམ་12་པ་ལས་ཐོན་ཏེ་གི་ལགས་ང་སྒེར་གྱི་ཡིག་ཚང་ཆུང་ཀུ་ཅིག་ནང་ལཱ་ཐོབ་ཅི་ཟེར་ཞུ་ནི་ལགས། དེ་ཡང་ང་གི་ཏོ་ལོབ་འདི་ལགས་5500་དེ་ཅིག་འདུག་ལགས། ཨ་ནི་གིས་ལགས་ང་གི་ཁྱིམ་གྱི་ཁང་གླ་འདི་ལགས་3400་འདུག་ལགས། དེ་ལས་ཕར་དང་ཚུར་འབདཝ་ད་ལུ་ཨ་ནི་5500་གི་འདི་གིས་ལགས་ང་འདི་ཁྱིམ་གྱི་ཁང་གླ་ཅིག་དང་དེ་ལས་རང་གི་བིཇ་ལི་གི་ཁྲལ་ཅིག་དེ་ལས་བཟའ་ནི་འཐུང་ནི་འདི་ལང་མ་ལངམ་ཅིག་རྐྱངམ་ཅིག་འདུག་ལགས། ཏེ་འདི་གིས་སྦེ་ང་གིས་ལཱ་གཞན་ཨིང་ལིཤ་ནང་སླབ་མས་ལགས་པཱརཊ་ཊའིམ་ཇོབ་ཟེར་ལགས། དེ་བཟུམ་གྱི་ང་ག་དེམ་ཅིག་ཊའི་འབད་ལགས། གི་ལཱ་འབད་ནི་ཨིན། ཨིན་ལགས། ཏེ་འདི་ཚུ་ག་དེམ་ཅིག་འབད་ནི་གོ་སྐབས་ཐོབ་སྟེ་ར་འབད་རུང་ར་ཕར་གྱི་མི་འོག་མ་གིས་འདི་ལགས་དང་པ་ལཱ་བྱིན་མས་ལགས་ང་བཅས་ལུ། འདི་ལུ་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ད་ལཱ་བྱིནམ་ད་གཅིག་ཁར་ལུ་ཁོང་གིས་ལགས་ང་བཅས་ལུ་མཛའ་ཡི། རང་གི་ཕམ་འདི་ཁོང་བང་ཆེན་འདི་བཟུམ་ཅིག་ལགས། ག་ཅི་ར་འབད་རུང་ལཱ་ཆུང་ཀུ་ཅིག་ཐེབས་ཤོར་རུང་ར་ལེགས་ཤོམ་སླབ་མི་འདི་ཕར་ར་བཞག་ཚོད་ལྟ་བཏང་ལགས། ཁྱོད་ནངས་པ་ལས་ཏན་ཏན་ཁྱོད་ནངས་པ་ལས་འོང་མི་དགོ་མས་ཟེར་ཨ་ནི་བཟུམ་སླབ་མི་ཙང་ཙང་ཐོན། ཨ་ནི་གིས་སྦེ་སེམས་མ་དགའ་ལགས། དེ་གིས་སྦེ་ལཱ་གཞན་ཅིག་ནང་འགྱོ་ཡི་ལགས་ད་རུང་ང་། ཏེ་ཕར་འོང་མི་འགྱོ་རུང་ར་རང་ལུ་ཅིག་ར་མེད་ནི་འདི་གིས་དེ་སྦེ་སླབ་ཨིན་ན་མནོ་སྟེ་གིས་ང་ཡིག་ཆ་སོར་ཏེ་འགྱོ་ཡི་ལགས། ཏེ་ཕར་འགྱོ་སྟེ་འབད་རུང་ཕར་ཡང་ཐོབ་ཅི་ལགས། ཏེ་ཕར་ནང་འདི་ལཱ་ཐོབ་སྟེ་ར་འབད་རུང་ར་ཕར་འོང་མི་འདི་གིས་འདི་དང་པ་ཟླཝ་གཉིས་གསུམ་དེ་ཅིག་ལེགས་ཤོམ་འབད་ཡི་ལགས། དེ་ལས་འབད་ཅི་འབད་ཅི་རང་ལཱ་ག་དེམ་ཅིག་ལེགས་ཤོམ་འབད་དེ་ར་འབད་རུང་ལགས་ཁོང་གི་སྤུན་ཆ་ལགས་ཆ་རོགས་གི་བུ་གཞི་འདི་ཚུ་འོང་མས་ལགས། གཡོག་མ་ཐོབ་པར་སྡོད་མི་འདི་ཚུ། ཏེ་རང་གཡོག་ལཱ་ཐེངས་ཆུང་ཀུ་ཅིག་ཤོར་ཏེ་ར་འབད་རུང་ར་ཡ་ཚེ་རིང་ཁྱོད་ནངས་པ་ལས་འོང་མི་དགོ་པས་ཟེར་སླབ་སྦེ་དེ་སྦེ་ར་བཏོན་བཏང་། དེ་ལས་ཁོང་ར་གི་སྤུན་ཆ་འདི་ཚུ་ཨ་ནི་མས་ལགས། ཏེ་ཨ་ནི་ཨིང་སྐད་ནང་ཞུ་མི་ཀོ་རབ་ཤཱན་ལགས། ཏེ་ཨ་ནི་འབད་ནི་འདི་གིས་སེམས་ཅིག་མ་དགའ། ཏེ་ཡིག་ཚང་ཧ་ལམ་གསུམ་བཞི་དེ་ཅིག་སོར་ཏེ་ར་དེ་སྦེ་ར་ལོ་གཉིས་དེ་ཅིག་སྡོད་ཡི་ལགས་ཐིམ་ཕུག་ལུ། ཏེ་ཨ་ནཱ་ལས་ཏེ་ཚེ་རིང་གིས་ཏེ་གཡུས་ཁར་ལོག་ནི་མནོ་བསམ་བཏང་བཏངམ་མས་སྨོ། ཏེ་ཚེ་རིང་སྨོ་ཁྱོད་ཀྱིས་ད་ལྟོ་ད་ང་བཅས་གཡུས་ཁར་མ་ལོག་སྟེ་འབད་སྦེ་ཁྱོད་ཀྱིས་ཐིམ་ཕུག་ཁྲོམ་ཁར་ར་སྡོད་པ་ཅིན་ཝའི་ངེའི་མི་ཚེ་ནང་ལུ་ཨ་ནི་བཟུམ་གྱི་གནས་སྟངས་ཅིག་ཤར་ནི་མས་མས་མནོ་བའི་གི་ཏེ་ཚོར་སྣང་ཅིག་ག་ཅི་ལས་བརྟེན་ཏེ་བྱུང་ཡི་ཁྱོད་ཀྱིས། ང་དང་གཅིག་ཁར་སློབ་གྲྭ་གཅིག་ཁར་བལྟ་མི་ཆ་རོགས་ཚུ་དག་པ་ཅིག་ད་ལྟོ་ཡར་ཐིམ་ཕུག་ནང་ཡོད་མི་འདི་ཚུ་ལུ་བལྟ་འདྲཝ་ཅིག་འབད་བ་ཅིན་ལགས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་5་དེ་ཅིག་འདི་ཁོང་གཡོག་ལེགས་ཤོམ་ཐོབ་སྟེ་ལགས་གཞུང་གི་ཕྱག་ལེགས་ཤོམ་ཞུ་མས་ཟེར་ཞུ་ནི་ལགས། ཏེ་མང་ཤོས་ཅིག་ར་ལགས་ང་བཅས་བཟའ་མ་བཏུབ་པའི་རྫས་ལགས་ཌྲགསི་འདི་ཚུ་འཐུང་ཨརཝ་རྐུ་འཐབ་འཛིང་འབད་སྦེ་ལགས་ཏེ་མར་བཙོན་ཁང་ནང་ཡོད་ལོ། དེ་ལས་ལུ་ཤི་སྲིད་ལོ་ཟེར་མི་འདི་ཚུ་ལེ་ཤ་ར་གོ་ཡི་ལགས། ཏེ་དང་པ་དཀོན་མཆོག་གསུམ་གྱི་བཀའ་དྲིན་དང་གཉིས་པ་རང་གི་བསོད་ནམས་མ་རྫོགས་ལགས། དེ་གིས་སྦེ་ང་ཡར་ཐིམ་ཕུག་མ་སྡོད་མི་འདི་མས་ལགས། ཏེ་ང་ལོག་སྟེ་ནཱ་གཡུས་ཁར་སྡོད་དེ་གིས་ལགས་ད་ལྟོ་འབད་བ་ཅིན་གཟུགས་ལུ་ན་ཚ་མེད་ལགས། ཏེ་གཉིས་པ་འབདན་ཏེ་རང་གིས་ག་ཅི་ར་འབད་རུང་ར་ག་ར་དང་པ་ཕམ་སེམས་དགའ་བ་ཅིན་ང་བཅས་བུ་གཞི་འདི་འཚོ་ས་ཟེར་མི་འདི་བདེན་མས་ལགས། ཏེ་ཨ་ནི་འབད་ནི་གིས་ནཱ་གཡུས་ཁར་འོང་སྟེ་རང་གི་ཕམ་གྱིས་སླབ་མི་ཉན། ལཱ་འདི་ཚུ་ག་ར་ཕམ་དང་གཅིག་ཁར་བསྟུན་གྲོས་འབད་དེ་འབད་བ་ཅིན་ལགས་ཡར་ཐིམ་ཕུག་ལུ་ཡོད་མི་འདི་ག་ར་ང་བཅས་ནཱ་ལུ་སྒྲུབ་ཚུགས་པས་ལགས། ང་བཅས་ནཱ་ལུ་ད་ད་རེས་ནངས་པ་གཞུང་བཀའ་དྲིན་ཆེ་ནི་གིས་ལགས་ཨིན་ཊར་ནེཊ་ལོ་བརྒྱུད་འཕྲིན་འདི་ཚུ་ག་ར་ང་བཅས་ལུ་ཚངམ་སྦེ་གནང་མས་ལགས། ད་གཡུས་ཁར་ནཱ་ལས་ཕར་ཡང་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཐིམ་ཕུག་སྡོད་སྡོད་འདི་ཁུངས་ཅིག་མིན་འདུག་ལགས། ས་ཆགས་པ་ཅིག་ལུ་ཏི་རུ་50་ཨིན་ལོ་40་ཨིན་ལོ་ཨམ་ཅིག་ཤེས་ཏེ་གིས་ར་ཏེ་ཁོང་ཡང་ག་ཅི་སྦེ་སྡོདཔ་ཨིན་ན་ལགས། ཨ་ནི་མི་འདི་ཚུ་ལྟ་བ་ཅིན་ཨ་ནི་སྐད་ཆ་མེད་མི་འདི་ཚུ་ལགས་ཡོད་ཡོན་ཏན་ཡོད་མི་དེ་ལས་གོ་ས་ཡོད་མི་འདི་ཚུ་གིས་མི་སླབ་ལགས། ཐིམ་ཕུག་ལུ་ས་ཆགས་པ་ཅིག་ལུ་ཏི་རུ་50་ཨིན་ཟེར། ཨ་ནི་སླབ་མི་འདི་ཚུ་འདི་ང་བཅས་ག་ར་ན་གཞོན་ལགས་གཡོག་ཆུང་ཀུ་ཆམ་ཆིམ་སྦེ་ཕར་ཚུར་སྡོད་མི་འདི་ཚུ་གིས་སླབ་ཨིན་ལགས། ཨ་ནི་འདི་ཚུ་རང་ལུ་ལྕོགས་གྲུབ་མེད་པ་ཅིན་དེ་སྦེ་སླབ་པའི་ཁུངས་མེད་ལགས། ཏེ་སོ་ར་རང་གཡུས་ཁར་འོང་སྟེ་འབད་བ་ཅིན་དང་པ་ས་ཆགས་པ་ཅིག་གི་ཏི་རུ་50་ཨིན་ན་10་ཨིན་ན་5་ཨིན་ན་འདི་རང་གཡུས་ཁར་ལྷོད་དེ་བལྟཝ་ད་འདི་ཡར་ཐིམ་ཕུག་སླབ་མི་མི་འདི་ཚུ་འབད་བ་ཅིན་ང་གིས་འབད་བ་ཅིན་ཨ་ཙི་ག་ར་ལུ་ཞུཝ་མེན་ལགས། ཨིན་དེ་ར་འབད་རུང་རང་གཡུས་ཁར་འོང་སྟེ་འབད་ཏེ་རང་ཨ་ནི་བཟུམ་འབད་བ་ཅིན་དང་པ་ནུབ་མ་ཚུགས་པའི་དཀའ་ངལ་ལས་མེད། ཏེ་ག་ར་སེལ་ཏེ་ནཱ་གཡུས་ཁར་འོང་དེ་ལས་ལཱ་ཨ་ནི་ཚུ་འབད་བ་ཅིན་ག་ཅི་ར་འབད་རུང་ཕུན་སུམ་ཚོགས་པས་ཟེར་ཞུ་ནི་ལགས། ད་སྨོ་ཚེ་རིང་ད་ཁྱོད་ཀྱིས་ཏེ་མ་པ་གནམ་མེད་ས་མེད་གནས་སྐབས་ལེགས་ཤོམ་སྟོན་མནོ་བསམ་བརྒྱ་ལས་བརྒྱ་བཏང་སྟེ་སྦེ་ཏེ་ལོག་སྟེ་གཡུས་ཁར་འོང་ནུག་སྨོ། ཏེ་ད་རེས་ནཱ་གཡུས་ཁར་འོང་སྦེ་འབདཝ་ད་ལུ་ཁྱོད་ར་གི་ད་ཚོར་སྣང་ག་དེ་སྦེ་བྱུངམ་མས། ད་གཡུས་ཁ་ལུ་འོང་ལཱ་འབད་རང་གིས་རང་ལངམ་སྦེ་བཟོ་སྦེ་ཟ་འབདཝ་ད་ལུ་ཁྱོད་ཀྱིས་མནོ་བསམ་ག་དེ་སྦེ་བཏངམ་མས་གོ། ད་གཡུས་ཁར་འོང་འདི་ཚུ་ག་ར་མནོ་བསམ་འདི་ཚུ་ཧེ་མ་དང་ད་རེས་ག་ར་མནོ་བསམ་བཏང་སྟེ་བལྟཝ་ད་ལུ་ལགས་སེམས་འདི་གནམ་མེད་ས་མེད་དགའ་ཡི་ཟེར་ཞུ་ནི་ཨིན་ལགས། སེམས་འདི་ག་ཅི་དགའ་ཡི་ཟེར་ཞུ་བ་ཅིན་ཕམ་སེམས་དགའ་ནི་འདི་གིས་རང་ཡང་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ཕམ་ལུ་སྡུག་བསྔལ་བཀལ་མི་འདི་ང་བཅས་ཀྱིས་སླབ་མས་ལགས། ཝ་ཊར་བོརན་ཌི་ཟིས་ལོ་ཨ་ནི་བཟུམ་སྦེ་ནད་གཞི་འདི་ཚུ་འོངམ་མེན་མས་ལགས། བུ་གཞི་འདི་ཚུ་གིས་ལགས་ཕམ་ལུ་ཨ་ཙི་རང་ཐིམ་ཕུག་འདི་ཅང་ཅང་སྡོད་པ་ཅིན་ཕམ་ལུ་སེམས་ཀྱི་སྡུག་བསྔལ་ཅིག་སེམས་ཀྱི་སྡུག་བསྔལ་ཡོད་པ་ར་ལགས་ལུས་ལུ་ག་ར་སྡུག་བསྔལ་བཀལ། ཨ་ནི་འབད་ནི་འདི་གིས་དང་པ་ང་བཅས་ཀྱི་ཕམ་འདི་ཚུ་ལུ་ལགས་ནཝ་ཚོར་བཀལ་མི་འདི་ངེའི་བསམ་འཆར་འབད་བ་ཅིན་འདི་ང་བཅས་ན་གཞོན་ཚུ་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་གིས་འབད་ནི་འདི་ང་གཞན་འདི་ང་ལུ་ད་རེས་ནངས་པ་ལགས་ཏི་རུ་རོགས་བཟུམ་སྦེ་གནམ་མེད་ས་མེད་ཡོད་ཟེར་ང་གིས་ཞུ་ནི་མེད་ལགས། ཏེ་རང་གིས་རང་ལངམ་འབད་དེ་ཡོད་ཟེར་ཞུ་ནི་ཨིན། ཏེ་ག་ཅི་ར་འབད་རུང་ད་གཡུས་ཁར་ད་རེས་ནངས་པ་ད་མི་འདི་ཚུ་གིས་རང་འབད་དོན་ད་མི་ཅིག་འབད་ནི་འདི་གིས་རང་ག་ཅི་ར་མ་ཤེས་རུང་ད་དཔེར་ན་འབད་བ་ཅིན་ཁ་ཙ་ཁ་ཉིནམ་ཁོང་དཔེ་ཆ་ཨ་ལྟ་མི་འདི་ཚུ་འོང་ཝའི་ཏེ་ཁྱོད་ནི་ཅ་ལ་ཅིག་ཨ་ནི་ཅིག་ཡ་བིཇ་ལི་ཅིག་ལཱ་ཅིག་ཆུང་ཀུ་ཅིག་འབད་བྱིནམ་ད་ལུ་ཏི་རུ་ཨ་ནི་ཅིག་ཕོག་ཨ་ནི་ཅིག་ཕོག་ཟེར་སླབ་ད་ལུ་ཁོང་གིས་ག་ཅི་སླབ་ནུག་ཟེར་བ་ཅིན་ཁྱོད་མི་བཏུབ་ལགས། ནཱ་གིས་སླབ་མི་འདི་ཕྱག་ཞུ་གེ། ཏེ་ནཱ་སླབ་མི་འདི་དགོངས་ཕུལ་གེ། དེ་འབདཝ་ད་ལུ་མར་ཚེ་རིང་ཟེར་མི་ཅིག་ཡོད་ཟེར་སླབ་ནུག་ལགས་ཁོང་གིས། ཏེ་ང་སྦེ་སོང་སྟེ་ལགས་ངེའི་ཨ་ནི་གཡུས་ཁའི་མི་འདི་ལགས། ཚེ་རིང་ཨ་ནི་ཅ་ལ་ཆུང་ཀུ་ཅིག་གི་དོན་ལས་ཁོང་གིས་ཨེམ་ཅིག་བཟོ་ནི་དོན་ལས་ཨེམ་ཅིག་སླབ་མས། འདི་བདེན་ག་མི་བདེན་ག་ཟེར་སླབ་འོང་མས་ལགས། ཏེ་ང་གིས་སླབ་ཅི། ཝའི་ཨ་ནི་མི་གིས་འདི་ཁྱོད་ལུ་སྐྱོབ་ནི་གི་ཨ་ནི་བཟུམ་སྦེ་གནས་སྐབས་བྱིན་ནུག་ཟེར་སླབ་ཅི་ལགས་ང་གིས། ཏེ་ཨ་ནི་འབད་ནི་འདི་གིས་རང་གིས་ལགས་རོགས་ལུ་ཨ་ནི་བཟུམ་སྦེ་ད་ཕར་ཧོ་མ་མི་གཞན་འདི་ཚུ་གིས་ལགས་ང་བཅས་ཀྱིས་ཆ་རོགས་འབད་ཚུགས་པས་ཟེར་ཞུ་ནི་ཨིན་ལགས། ཡོན་ཏན་ཨ་ཙི་ཡོན་ཏན་སྦྱིན་ལགས་འོང་ལགས། ད་ཚེ་རིང་སྨོ་ཁྱོད་ཀྱིས་ནཱ་བ་བི་ཐང་བཟུམ་ཅིག་འབད་བ་ཅིན་ཁྱོད་ཀྱིས་ད་རེས་སོ་ནམ་གྱི་ལཱ་ཟེརཝ་ད་ལུ་ཏེ་མ་དངུལ་བཟོ་ཚུགས་པའི་གི་ད་ཐོན་ཤུགས་ག་ཅི་བཟུམ་ལུ་ར་གཙོ་བོ་བཏོན་དོ་གོ། ཏེ་ང་བཅས་ནཱ་བ་བི་ཐང་ལུ་ལགས་གནམ་མེད་ས་མེད་ཨ་ནི་ཚདཔ་ཚ་ས་གི་ས་གནས་ཅིག་འབད་ནི་འདི་གིས་ལགས། ང་བཅས་ནཱ་ལུ་ཚལ་ལུ་ཐོབ་ལགས། དེ་ལས་དཱལ་ལགས། དེ་ལས་ས་ག་དེ་ལས་ཤིང་འབྲས་འདི་ག་ཅི་ར་ཚོགས་ཟེར་ཞུ་ནི་མས་ལགས་ནཱ་འདི། ཏེ་རང་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་གེ་ཛ་ཚ་ནི་རེ་ཚོགས་ཨ་ནི་བཟུམ་མེད་པའི་ས་གནས་ཨིན་ལགས། ང་བཅས་ནཱ་ག་ཅི་ར་ཐོབ་ལགས། དེ་འབདཝ་ད་ལུ་ང་བཅས་ད་ལྟོ་འོང་འབབ་གཙོ་བོ་ར་དཱལ་དེ་ལས་ཚལ་ལུ་ཨ་ནི་ལུ་བརྟེན་མས་ཟེར་ཞུ་ནི་ཨིན་ལགས། ད་ཚེ་རིང་སྨོ་ཁྱོད་ཀྱིས་ད་ཨ་ནི་ལཱ་འདི་ཚུ་ཚོང་འབྲེལ་འདི་ཚུ་འཐབ་དེ་ལས་ཁྱོད་ཀྱིས་ཨ་ནི་བཟུམ་ད་དཔེ་ཆ་ལྟ་སྦེ་སློབ་རིམ་12་ཚུན་ཚོད་ལྟ་ལྟཝ་གི་ཡོན་ཏན་འདི་གིས་ལོག་གཡུས་ཁར་འོངམ་ད་ལུ་ཁྱོད་ཀྱིས་གནས་སྐབས་གསརཔ་ཐབས་ཤེས་གསརཔ་དེ་ལས་ཨ་ནི་ཚོང་འབྲེལ་རྐྱབ་ད་ལུ་ཡང་གནམ་མེད་ས་མེད་ཁེ་ཕན་འདི་ཚུ་འདུག་ག་མ་པ། ང་དཔེར་ན་འབད་བ་ཅིན་ལགས་ང་ཡོན་ཏན་མ་ལྟཝ་འདྲཝ་ཅིག་འབད་བ་ཅིན་ལགས་ང་གཡུས་ཁར་འོང་སྟེ་འབད་བ་ཅིན་དང་པ་རང་གིས་ག་ཅི་འབད་ན་རོགས་ཀྱིས་ག་སླབ་མི་འདི་རང་གིས་ཉན་ཏེ་གིས་འབད་འབདཝ་འོང་ཟེར་ཞུ་ནི་ཨིན་ལགས། ཏེ་མ་པ་མ་ཉན་ཟེར་སླབ་ནི་འདི་མེན་ལགས། ཉན་དགོ་ལགས། ང་བཅས་མི་རྒན་ཤོས་འདི་ཚུ་གིས་སླབ་མི་ལགས། དེ་འབདཝ་ད་ལུ་ཁོང་གིས་ལགས་དཔེར་ན་ང་བཅས་ནཱ་ད་རེས་ནངས་པ་ང་བཅས་དཱལ་འདི་ལགས་དུམ་ད་ལུ་ལགས་དཱལ་ཨ་ནི་སེལཝ་ད་ལུ་ལགས་ང་བཅས་རླུང་མ་དགོ་དགོ་ལགས། ཡ་དཱལ་སེལ་ནི་གི་དོན་ལས་ཡ་རླུང་མ་ནམ་ཕུ་བའི་ནང་ཨ་ནི་དགོཔ་མས་ལགས་ཁོང་གིས། དེ་ལས་དཱལ་དུམ་ད་ལུ་ང་བཅས་ལས་མི་གསུམ་གསུམ་བཞི་བཞི་ལྔ་ལྔ་ཚུད་པའི་མི་དེ་ལགས་མི་རྒན་རྒས་འདི་ཚུ་མི་བཏུབ་ལགས། གཞོནམ་འདི་ཚུ་འཁྱིད་དེ་གཞོནམ་ཁེ་གོ་ཡོད་མི་འབད་བ་ཅིན་ཏེ་ད་དུམ་མི་དགོ་པས་ལགས་དཱལ་དུམ་ནི་དེ་ལས། ཏེ་ང་མནོ་བསམ་ཅིག་བཏང་སྦེ་ཨ་ནི་མི་རེ་ལུ་ཏི་རུ་200་རེ་སྤྲོད་དགོ་པས་ལགས། 200་རེ་སྤྲོད་འབདཝ་ད་ལུ་ཏི་རུ་800་ཡར་སོ་ཡི། དེ་ལས་བཟའ་འཐུང་བྱིན་དགོ་པས། དེ་ལས་ད་ཆང་འཐུང་མི་འབད་བ་ཅིན་ཆང་རེ་བྱིན། ཏེ་ཨ་ནི་བཟུམ་འབདཝ་ད་ལུ་ཉིནམ་གཅིག་ནང་ལུ་ཁོང་གིས་ག་ར་ད་མི་ལྔ་དེ་ལས་བཟའ་འཐུང་ག་ར་འབད་བ་ཅིན་2000 3000་དེ་ཅིག་འགྱོཝ་མས་ལགས། དེ་གིས་འབད་ནི་འདི་ང་གིས་འདི་ག་ཅི་ཟེར་མནོ་ཡི་སླབ་པ་ཅིན་ཝའི་ཨ་ནི་མི་ལྔ་གིས་དུམ་མི་འདི་ང་བཅས་ཀྱིས་ད་དཔེར་ན་འབད་བ་ཅིན་རང་གི་རིག་པ་ལས་བརྟེན་ཏེ་ཡང་རང་ལུ་ས་གནས་འདི་ནང་ལུ་དཔེར་ན་འབད་བ་ཅིན་ཆུ་རེ་ཡོདཔ་འདྲཝ་ཅིག་འབད་ནི་ཆུ་ལས་བརྟེན་ཏེ་གིས་ལགས་ང་བཅས་ཀྱིས་ཨ་ནི་ཆུ་འདི་ཚུ་ཅིག་བཟོ་སྟེ་ཨ་ནི་མི་གིས་ཚང་མ་ཨ་ཙི་ཙི་དུམ་ཨ་ནི་དུམ་ནི་གི་དོན་ལས་ཨ་ནི་བཟུམ་འབད་བ་ཅིན་མི་དྲག་ག་མནོ་སྟེ་གིས་སྦེ་ང་དང་ངེའི་ཆ་རོགས་ཨོ་རྒྱན་ཟེར་མི་ཅིག་ཡོད་ལགས། ཁོ་ཡང་སློབ་རིམ་10་ལྟ་སྦེ་ནཱ་གཡུས་ཁར་སྡོད་སྡོདཔ་ཡོད་ལགས། ཏེ་ང་བཅས་གཉིས་ཀྱིས་སྦེ་ད་ལྟོ་ཨ་ཙི་བཟོ་མ་ཚར་ལགས། ཏེ་ད་ཆུ་ཡོད་མི་འདི་ཚུ་འབད་བ་ཅིན་ཆུ་གིས་སྦེ་ད་ཨ་ནི་ཁྲུས་འདི་གྱེས་ཏེ་གིས་སྦེ་མར་ཏེ་ད་དུམ་མས་ལགས། ཏེ་ད་དུམ་ཅིག་མར་ཨོ་ཁེ་ཀོ་སྟོནམ་མས་ལགས། དེ་ལས་ཆུ་མེད་ས་ཁར་འབད་བ་ཅིན་ལགས་ད་ཨིང་སྐད་ནང་སླབ་མི་པའི་ཌལ་ཟེར་སླབ་མས་ལགས། ཨ་ནི་ཁེ་ཀོ་སྟོན་མ་དགོ་པར་ཏེ་རྐངམ་གིས་ཨོ་ལགས། ཨེན་ཅིན་འདི་ཚུ་ལས་འབད་བཏུབ་ཨིན་ན། ཨོ་ལགས། རྐངམ་གིས་སྦེ་ཨ་ནི་གྱེས་ཏེ་ལགས་རྐངམ་གིས་གྱེས་ཏེ་ལགས་ཁེ་ཀོ་སྟོན་མ་དགོ། དེ་ལས་མི་ལྔ་གིས་འབད་མི་འདི་མི་གཅིག་གིས་འབད་ཚུགསཔ་སྦེ་ཨ་ནི་སྦེ་ཏེ་ཨ་ནི་འདི་ཚུ་འབད་དོ་ཟེར་ཞུ་ནི་ཨིན་ལགས། ད་ཚེ་རིང་དང་ཏེ་ཆ་རོགས་ལུ་ཏེ་ང་བཅས་ངེའི་ཁ་ཐུག་ལས་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད། ཏེ་ག་ཁྱོད་ར་གིས་ཨ་ནི་བཟུམ་དཔེ་ཆ་ལྟ་སྟེ་གིས་སྦེ་རང་གི་ཡོན་ཏན་འདི་ཏེ་ཨ་ནི་བཟུམ་ནང་ལག་ལེན་འཐབ་སྨོ། གནས་སྐབས་གསརཔ་སྟོན་ལཱ་འབད་ཐངས་འདི་ཚུ་གཙོ་བོ་ར་ང་བཅས་ཡོན་ཏན་འདི་ག་ཅི་དགོཔ་སྨོ་ཟེར་གནས་སྐབས་དང་ཏེ་ཡོན་ཏན་འདི་ཕར་བཙུགས་ཐངས་ཀྱི་ཁྱད་པར་ཅིག་འདུག་པ་ཏེ་སྨོ། ས་གོ་ག་ཏེ་ག་ཏེ་ལག་ལེན་འཐབ་དགོཔ་ཨིན། ཏེ་ཁྱོད་སློབ་རིམ་12་ཚུན་ཚོད་ལྟ་སྦེ་གཡུས་ཁ་ལུ་འོང་ཨ་ནི་སྦེ་ལཱ་གནས་སྐབས་སྟོན་ཚུགས་པ་ཅིན་ཏེ་ཁྱོད་ཀྱིས་འཕྲོ་བརླག་མ་འགྱོ་བས་པ་ཏེ་སྨོ། སློབ་རིམ་12་ཚུན་ཚོད་ལྟ་མི་འདི་གིས་ཏེ་ཁྱོད་ཀྱིས་གནམ་མེད་ས་མེད་ཏེ་ལག་ལེན་ལེགས་ཤོམ་སྦེ་འཐབ་ཚུགས་པས་པ། ཏེ་ཨ་ནི་འབདཝ་ད་ལུ་ཚེ་རིང་ད་ཁྱོད་ཀྱིས་སྨོ་ཨ་ནི་བཟུམ་གྱི་ཏེ་ལཱ་འབད་ཨ་ནི་འབདཝ་ད་ལུ་ཚོད་བསྲེ་བཙོང་ས་གི་ས་གོ་དང་སྨོ་ཚོང་འབྲེལ་འདི་ཚུ་འཐབ་ཐངས་ཀྱི་ནང་ཡང་གནམ་མེད་ས་མེད་ཁེ་ཕན་འདུག་ག། ག་དེ་སྦེ་འཐབ་དགོཔ་ཨིན་ན། ཚོང་འབྲེལ་འདི་ག་དང་འཐབ་དགོཔ་ཨིན་ན། ད་མི་དང་མི་འབད་བ་ཅིན་ག་དང་འབྲེལ་བ་འཐབ་དགོཔ་ཨིན་ན་མི་ཤེས་ནི་མས་པ། ཁྱོད་ཡོན་ཏན་ལྟ་མི་ཅིག་འབདཝ་ད་འདི་ནང་ལུ་ཡང་ཁེ་ཕན་འདུག་ག། འདུག་ཟེར་ཞུ་ནི་ཨིན་ལགས། རང་ལུ་ཡོན་ཏན་ཡོད་པ་ཅིན་དང་པ་ལགས་ང་བཅས་ཀྱིས་ད་ཞིང་ནང་ལུ་ག་ཅི་ག་ཅི་ར་ཐོབ་ག་ལགས། ཨ་ནི་བཟུམ་ཐོབ་མི་འདི་ཚུ་ལགས་སབ་ཇི་ར་འབད་རུང་ར་དེ་ལས་ཚལ་ལུ་དཱལ་ག་ར་འབད་རུང་ཏེ་བཙོང་ས་གི་ས་གོ་ཅིག་དགོ་པས་པ་ལགས། ཏེ་ཨ་ནི་བཙོང་ས་གི་ས་གོ་འདི་ད་ང་བཅས་ཀྱིས་འདི་ད་མར་ད་ང་གི་གཡུས་ཁ་ལས་ལགས་མར་ཚོང་ཁང་འབད་སར་འགྱོ་བ་ཅིན་སྐར་མ་30་དེ་ཅིག་འགྱོ་དགོ་ལགས། དེ་ཡང་མར་འགྱོ་སྟེ་ར་འབད་བ་ཅིན་ཚོང་ཁང་སྦོམ་མེན་ལགས། ཚོང་ཁང་ཆམ་ཆིམ་ཆུང་ཀུ་ཅིག་ཡོད་ལགས། དེ་ནང་ལུ་ད་མི་ག་ཏེ་ལས་འོང་མི་ཨིན་ན་ཨ་ནཱ་ལུ་ལགས་ཉོ་ཚོང་རྐྱབ་འོང་མི་མི་འདི་ཚུ་ག་ལས་ག་ཏེ་ལས་ཨིན་ན་ག་ཏེ་ལས་འོང་མི་ང་བཅས་ཀྱིས་བརྟག་དཔྱད་མ་འབད་འདྲཝ་ཅིག་འབད་བ་ཅིན་ལགས་རང་ལུ་ཡོན་ཏན་ཨིན་འདི་གིས་འབད་བ་ཅིན་ཝའི་ཨ་ཕི་ནང་ལུ་མི་ཉིནམ་གཅིག་ནང་ལུ་མི་ཨམ་ཅིག་འོང་མས། ཨ་ནི་གིས་ཏེ་ད་ང་བཅས་ཡོད་མི་ཅ་ལ་འདི་ག་ར་ཁོ་གིས་ཉོ་འོང་ག་མི་ཉོ་ག་མནོ་བསམ་ཅིག་བཏང་དགོ་པས་ལགས། ད་ཨ་ནི་འབད་ནི་འདི་གིས་ཡོད་མི་ཅ་ལ་འདི་ཚུ་ས་གནས་ག་ཏེ་དེ་ཅིག་ཁར་འབག་དྲག་ག་མི་ག་ཏེ་ལུ་མངམ་འདུག་ག་ཨ་ནི་བརྟག་ཞིབ་འབད་ཚུགས་པས་ལགས་ང་བཅས། ཨ་ནི་ཅིག་འབད་དེ་ད་ཕམ་འདི་ཚུ་ལུ་སླབ་ཨིན་ལགས། ཨ་པ་དེ་སྦེ་མེན་པས། ད་ཨ་ནི་ས་གནས་འདི་ནང་ལུ་ང་བཅས་རྐྱངམ་ཅིག་མེན་མས་ལགས་བཙོང་མི། ཕར་ཉོ་མི་མང་འདི་ང་བཅས་བཙོང་མི་མང་མས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ས་གནས་ད་མི་མང་ཤོས་ག་ཏེ་ཡོད་ས་ལུ་ཏེ་ཨ་ནཱ་ལུ་འོང་འབབ་ག་ཏེ་སྦོམ་འདུག་ག་ཨ་ནཱ་འབག་ཚུགས་པས་ལགས། དེ་ལས་གཉིས་པ་འདི་ག་ཅི་འབད་ཚུགས་པས་ལགས་པ་ཅིན་ད་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ལགས་ཧེ་མ་འབད་བ་ཅིན་ངེའི་ཨ་པ་དང་ཨའི་འདི་ཚུ་གིས་ལགས་དཱལ་ཀེ་ཇི་1་ལུ་ཏི་རུ་40་ལོ་50་ལོ་ཟེར་ལེ་ཤ་བཙོང་ནུག་ལགས་ཨ་པ་དང་ཨའི་གིས། ཏེ་ད་ལྟོ་རང་སྡོད་དེ་འབད་བ་འདྲཝ་ཅིག་འབད་བ་ཅིན་ཨ་ནི་50་དང་40་འདི་ངེའི་ཨ་པ་གིས་ག་ཅི་སྦེ་བཙོང་ནུག་ཟེར་བ་ཅིན་ད་ང་བཅས་ཨ་པ་གིས་ཨ་ནི་བཟུམ་སྦེ་ད་ཡོན་ཏན་མེད་ནི་འདི་གིས་ད་མི་འདི་གིས་ག་དེམ་ཅིག་སྤྲོད་ཅིན་བཏུབ་ཟེར་སླབ་སྦེ་བྱིན་ད་ནུག་ལགས། ཏེ་ང་བཅས་གཡུས་ཁའི་མི་འདི་ཚུ་ཏེ་ད་ང་བཅས་ནཱ་འོང་ཨ་ནི་གིས་འབདཝ་ད་ཝའི་ཨ་ནི་བ་དྲགཔ་ཅིག་ང་བཅས་ཐོབ་ཚུགས་ལགས། ཨ་ནི་ཏི་རུ་40་འདི་ང་བཅས་བཟོཝ་ད་ལུ་དཀའཝ་ག་དེམ་ཅིག་སྤྱད་དགོ་ལགས། གནམ་མེད་ས་མེད་ལཱ་ལེ་ཤ་འདུག་ལགས་ཨ་ནི། ཨ་ནི་འབད་ནི་འདི་གིས་ང་གིས་སླབ་ཨིན། ད་ཨ་ནི་40་འདི་ད་ཐད་རི་བ་རི་40་ལས་ཡར་ཐོབ་ག་མི་ཐོབ་ག་ང་གིས་ཚར་གཅིག་བརྟག་དཔྱད་འབད་གེ་མནོ་སྟེ་གིས་སྦེ་བལྟ་ཡི་ལགས། ད་འདི་ཨ་ནི་འབདཝ་ད་ལུ་ཨ་ནི་མི་འདི་ང་བཅས་ནཱ་ལས་ཏི་རུ་40་སྦེ་འབག་སྟེ་ཁོང་གིས་མར་ལུ་ཏི་རུ་80་90་སྦེ་བཙོངམ་མས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ད་རེས་ནངས་པ་འདི་འབདན་ང་གིས་ནཱ་ང་ར་གི་མི་སེར་དང་ང་གི་ཆ་རོགས་འདི་ཚུ་ལུ་ག་ར་ང་བཅས་བསྟུན་གྲོས་འབད་དེ་ཝའི་ད་ང་བཅས་ཉོ་མི་མི་འདི་ལུ་ཨ་ནི་མི་འདི་ལུ་ར་བཙོང་དགོཔ་ཟེར་མིན་འདུག། ཏེ་ཁོ་ཏེ་ད་ས་གནས་ག་ཏེ་འདི་ཅིག་ནང་འབག་སྟེ་གོང་ག་ཏེ་མངམ་ཐོབ་ས་ལུ་ཨ་ནི་འདི་ཚུ་ག་ར་བཙོང་ཚུགས་པས་ལགས། ད་ཨ་ནི་འབད་བ་ཅིན་འདི་ཏེ་གནམ་མེད་ས་མེད་ཁེ་ཕན་ཡོད་དོ་མས་སྨོ་ཚེ་རིང་། ད་ཚེ་རིང་སྨོ་ཁྱོད་རའི་ཁ་ཐུག་ལས་འབད་བ་ཅིན་ད་ཁྱོད་ཀྱི་ནཱ་ལས་ཕར་མ་འོངས་ནང་ལུ་ཡང་ད་ཁྱོད་ར་གི་མི་ཚེ་འདི་དེ་སྦེ་ང་བཅས་ར་གི་ཏེ་སོ་ནམ་གྱི་ལཱ་འབད་དེ་ཐོན་ཤུགས་ལུ་གཙོ་བོ་བཏོན་ཏེ་གིས་སྦེ་མི་ཚེ་སྐྱོང་ནི་གི་རེ་བ་འདི་ཚུ་ག་དེ་སྦེ་ར་ཡོད་གོ། ད་ང་ནཱ་གཡུས་ཁར་སྡོད་དེ་གིས་ལོ་འགོ་འདི་ཅིག་ཡར་སོ་ལགས། ང་ནཱ་གཡུས་ཁར་ར་སྡོད་དེ་གིས་ལགས། ཏེ་ད་ང་ར་རེ་བ་དང་སྨོན་ལམ་ལས་འབད་རུང་ར་གཡུས་ཁར་ར་སྡོད་ནི་ཟེར་ཞུ་ནི་ཨིན་ལགས། ཏེ་གཡུས་ཁར་སྡོད་པ་ཅིན་སེམས་ལུ་སྡུག་བསྔལ་མིན་འདུག་ལགས། སེམས་ལུ་སྡུག་བསྔལ་མེད་པ་ཅིན་ལུས་སྐྱིད་པས་ལགས། ལུས་སྐྱིད་པ་ཅིན་དགེ་སློང་དགའ་སྐྱིད་དཔལ་འཛོམས་འདི་ཨ་ནི་མས་ལགས་མི་ལུ། དེ་ག་ཅི་སྦེ་ཟེར་བ་ཅིན་ཐིམ་ཕུག་སྡོད་པ་ཅིན་ལགས་ག་ཅི་ར་འབད་རུང་ཏི་རུ་མས་ལགས། ཏེ་ནཱ་གཡུས་ཁར་སྡོད་པ་ཅིན་ག་ར་ང་བཅས་ཨ་ནཱ་ལས་ཞིང་ནང་ལས་ཐོབ་ཚུགས་པས་ལགས། ཁ་ཙ་ཁ་ཉིནམ་ངེའི་ཆ་རོགས་ཅིག་འོང་ཡི་ལགས། ཁོ་ཡང་སི་ཀུལ་ལས་འབད་ཨིན་ལགས། ཏེ་ཁོ་ནཱ་འོང་ད་ད་ཝའི་ཚེ་རིང་ཁྱོད་ཀྱིས་ཨ་ནི་ལྡུམ་ར་འདི་ནང་ལུ་ཉུང་ཤོས་ར་འབུམ་གསུམ་བཞི་དེ་ཅིག་གི་ཅ་ལ་འདུག་ཟེར་སླབ་མས་ལགས། ཡ་ཐིམ་ཕུག་བཙོང་པར་འབག་པ་ཅིན། ཏེ་ང་མནོ་ཡི་ཝའི་གསེར་དང་དངུལ་མེད། ཨ་ནི་བཟུམ་སྦེ་རྒྱུ་ཅ་ལ་ག་རི་འཕྲུལ་གྱི་ཅ་ལ་འདི་ག་ནི་ཡང་མེད། ལྟ་མ་ལེགས་ཤོམ་སྦེ་བལྟ་བ་ཅིན་ཁོ་གིས་འདི་ངེའི་ཞིང་ནང་ལུ་ག་ཅི་ག་ཅི་ར་ཐོབ་ག་ལོ་ཐོག་ལོ་དེ་ལས་ཤིང་འབྲས་དེ་ལས་སབ་ཇི་གི་རིགས་ཚུ་འདི་ཚུ་ག་ར་སླབ་མས་པ་ལགས། ཨ་ནི་འབད་ནི་འདི་ང་ནམ་སེམས་དགའ་ཡི་ཞུ་ནི་ཨིན། ཏེ་ངེའི་ཆ་རོགས་སླབ་མས་ཚེ་རིང་ང་ཡང་ཏེ་ད་ལོ་10་17་དེ་ཅིག་ག་འདི་ལོག་སྟེ་ར་གཡུས་ཁར་འགྱོ་དགོ་པས། ཏེ་ནཱ་ཐིམ་ཕུག་སྡོད་དེ་གནམ་མེད་ས་མེད་ཁུངས་ཅིག་མིན་འདུག་ཟེར་སླབ་མས་ལགས་ངེའི་ཆ་རོགས་ཀྱིས། ཏེ་ཨ་ནི་འབད་ནི་ང་སེམས་ཡང་དགའ་སྟེ་ད་གནམ་མེད་ས་མེད་ཏེ་ཁོ་གི་གདོང་ཁར་ཨ་ནི་བཟུམ་སྦེ་དཔའ་ཉམས་ཅིག་འགྱོ་ཡི་ཟེར་ཞུ་ནི་ཨིན་ལགས། ད་མཇུག་ར་ཚེ་རིང་ཁྱོད་ར་གི་ཁ་ཐུག་ལས་ཏེ་ཁྱོད་ར་གི་ན་གཞོན་ཆ་རོགས་འདི་ཚུ་ལུ་ཏེ་ད་ཁྱོད་ར་གི་ཁ་ཐུག་བསླབ་བྱ་བཟུམ་ཅིག་ཡང་ལྟ་རྟོག་ས་གི་བར་ན་ལུ་ང་བཅས་ཀྱིས་བསླབ་བྱ་བྱིན་ནི་ཡོད་པ་ཏེ་སྨོ། ཨ་ནི་བཟུམ་ཅིག་ཏེ་ག་ཅི་ཡོད་ཁྱོད་ར་གི་ཁ་ཐུག་ལས། ང་བཅས་འབྲུག་རྒྱལ་ཁབ་ཀྱི་ན་གཞོན་འདི་ཚུ་ལུ་ལགས། མ་པ་ཁོང་ག་ར་ལུ་འདི་ཞུཝ་མེན་ཞུ་ནི་མེན་ལགས། ཏེ་ཆ་རོགས་གཅིག་གཉིས་དེ་ཅིག་ཡར་ཐིམ་ཕུག་ལུ་ལགས་ལཱ་མེད་པར་ཏེ་ཕར་ཚུར་བཤལ་སྡོད། དེ་ལས་གཉིས་པ་གཡོག་མེད་མི་ཆ་རོགས་ལ་ལུ་འདི་ཚུ་ལུ་ལགས། ཏེ་ཡར་ཐིམ་ཕུག་ལུ་གཡོག་མ་ཚུད་གཡོག་མིན་འདུག་ཟེར་ཞུཝ་མེན་ལགས། གཡོག་འདི་འདུག་ལགས། ཏེ་གཙོ་བོ་ར་རང་གི་སྤྲོ་བ་དང་བསྟུན་ཏེ་སྦེ་ལཱ་འདི་ཐོབ་པར་ལཱ་ཁག་འདུག་ཟེར་ཞུ་ནི་ཨིན། ཏེ་ཆ་རོགས་འདི་ཚུ་ལུ་ཏེ་དང་པ་ང་བཅས་གཡོག་འདི་ག་ཅི་སྦེ་འབད་སྨོ་ལགས། ཏེ་འདི་ག་ར་ཏི་རུ་གི་དོན་ལས་ཨིན་ལགས། ཏི་རུ་འདི་ང་བཅས་གཡུས་ཁར་སྡོད་དེ་ར་འབད་རུང་ར་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་གཡུས་ཁ་ལུ་རང་ཏི་རུ་འདི་བཟོ་ཚུགས་པ་ཅིན་རང་ལུ་དགོཔ་ག་ར་སྒྲུབ་ཚུགས་པས་ལགས། ཊེ་ལི་བི་ཤཱན་འབད་རུང་ལགས། དེ་ལས་བརྒྱུད་འཕྲིན་མོ་བཱའིལ་ལས་འགོ་བཙུགས་ཏེ་ཏེ་ག་ཅི་ར་འབད་རུང་རང་གི་གཡུས་ཁར་ཐོབ་ཚུགས་པས་ལགས། ཏེ་འདི་ཚུ་ག་ར་ཐོབ་པ་ཅིན་ང་འབད་བ་ཅིན་ཡང་ཐིམ་ཕུག་སྡོད་དེ་གིས་ཐིམ་ཕུག་རྐྱངམ་ཅིག་མེན་ཟེར་ཞུ་ནི་ཨིན་ལགས། ང་བཅས་ནཱ་ཁྲོམ་ཨོ་ས་ཁྲོམ་ག་ཏེ་ར་དེ་སྦེ་བཤལ་སྡོད་དེ་བ་འདི་རང་ཁྱིམ་ནང་སྡོད་པ་ཅིན་དང་པ་རང་གི་ཕམ་སྤུན་ཆ་ཚུ་སེམས་དགའ། ཁོང་སེམས་དགའཝ་ད་ར་རང་བསོད་ནམས་བསགས་ཡོད་ལགས། ཏེ་རང་བསོད་ནམས་བསགས་པའི་སྒང་ལས་འདི་རང་ག་ཅི་ར་འབད་རུང་ལམ་འགྲོ་འདི་ཚུ་ལེགས་ཤོམ་སྦེ་འགྱོ། མི་ཚེ་འདི་ལེགས་ཤོམ་འགྱོ་ཚུགས་པས་ཞུ་ནི་ཨིན་ལགས། ལགས་ཚེ་རིང་། ཏེ་ད་རེས་ཏེ་ཁྱོད་ར་ན་གཞོན་ཅིག་འབད་རུང་ཡང་ཁྱོད་ར་གིས་ཏེ་ནཱ་སློབ་རིམ་12པ་མཐར་འཁྱོལ་ཏེ་གིས་སྦེ་གཡུས་ཁར་འོང་སྟེ་གིས་ཏེ་མི་ཚེ་འདི་ཚུ་ལེགས་ཤོམ་སྦེ་ར་སྐྱོང་དོ་ཡོདཔ་ལས་ཏེ་ཁྱོད་ར་གིས་མི་ཚེ་ག་དེ་སྦེ་སྐྱོངམ་ཨིན་ན་དང་ཁྱོད་རའི་ན་གཞོན་ཆ་རོགས་འདི་ཚུ་ལུ་དཔེ་སྟོན་བཟུམ་ཅིག་སྦེ་ཏེ་ལཱ་དང་ལས་རིམ་འདི་ཚུ་ག་དེ་སྦེ་ར་འགྱོ་དོ་ག་དང་གཡུས་ཁར་སྡོད་པ་ཅིན་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ཁྱོད་ར་གིས་ཏེ་བསམ་འཆར་བཤད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ལགས་སོ། ད་ལྟོ་གོང་ལུ་ཞུ་མི་ལས་རིམ་ནང་ལུ་ཏེ་ང་བཅས་ར་སློབ་རིམ་12མཐར་འཁྱོལ་ཏེ་སྦེ་ང་བཅས་ར་གི་ན་གཞོན་ལ་ལུ་ཅིག་ཏེ་གཡུས་ཁ་ལུ་ལོག་སྟེ་གིས་སྦེ་མི་ཚེ་འདི་ཚུ་སོ་ནམ་གྱི་ལཱ་འབད་དེ་ལེགས་ཤོམ་སྦེ་ར་སྐྱོང་ཡོད་པའི་གི་སྐོར་ལས་དྲི་བ་དྲིས་ལན་འབད་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་དང་གཅིག་ཁར་ལས་རིམ་བཟོ་ཕུལ་མི་གསལ་སྒྲོན་གྱིས་བཀའ་དྲིན་ཆེ་ཟེར་ཞུ་གེ།